རུང་ད་ལྟོ་ང་གིས་གནམ་མེད་ས་མེད་ཐག་མི་བཅད། ང་བཅས་ར་མཁན་པོ་འཇམ་དབྱངས་ལུ་ཚར་ཅིག་ཞུ་ལྟ་གེ་ལགས། ཁོང་གཉིས་ཀྱི་ནང་ལས་མར་རྩོད་འགྲན་འབད་མི་འདི་གི་ཐོག་ཁ་ལུ་སྦེ་ག་དེ་སྦེ་ར་བྱུང་ཡི་ག་ཅིག་ལགས། ད་ང་ར་འདི་ནཱ་ལས་ཡར་མཇལ་སྦེ་འབདཝ་ད་ན་གཞོན་ལོ་ན་ཨ་ནེམ་ཅིག་ཆུང་ཀུ་གིས་སྦེ་ཡར་འཁྲབ་སྟེགས་གུ་བྱོན་ཞིནམ་ལས་དེ་ལས་རྩོད་བསྡུར་འདི་ཡང་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་འཁོར་ལོ་རྣམ་པ་དགུ་ཡི་ནང་ན་ལས་ཏེ་ང་བཅས་འཚོ་བའི་གནས་སྟངས་ལ་བརྟེན་པའི་དགའ་སྐྱིད་ཀྱི་ཐོག་ལུ་རྩོད་བསྡུར་དེ་སྦེ་གནང་འབདཝ་ད་ལུ་ཏེ་གནམ་མེད་ས་མེད་ཀྱི་བསམ་རྫོགས་ཅི་ཟེར་ཞུ་ནི། ཏེ་འདི་ག་ང་ར་ཁོང་བཟུམ་སྦེ་ན་གཞོན་སྡོད་པའི་སྐབས་ལུ་ཏེ་རྒྱལ་ཡོངས་དགའ་སྐྱིད་དཔལ་འཛོམས་ཟེར་མི་འདི་ཕར་བཞག། དེ་བཟུམ་སྦེ་ཤ་བཟའ་བཏུབ་མི་བཏུབ་ཟེར་བའི་ལོ་རྒྱུས་འདི་ཕར་བཞག། ཧབ་ཆ་ཤེས་ལ་མ་ཤེས་ལ་ཅིག་སྦེ་ར་སྡོད་ཡི་ཟེར་ཞུ་ནི། ཏེ་ད་རིས་ད་ཨ་ནི་སྦེ་ཞུཝ་ད་ལུ་ད་རུང་ང་གནམ་མེད་ས་མེད་ཀྱི་ལོ་ན་རྒསཔ་ཅིག་སྦེ་ཨིནམ་འདྲས་ཟེར་དེ་སྦེ་མནོ་བསམ་བཏང་། མ་གཞི་ཕྱི་ཁ་ལས་བལྟ་བ་ཅིན་གཞོནམ་ཚ་ཤོས་སྦེ་ར་ཡོད། དེ་འབདཝ་ད་ནང་ན་གི་སེམས་འདི་ཧ་ལམ་ལོ་70 80བཟུམ་སྦེ་ར་འགྱོ་འགྱོཝ་བཟུམ་སྦེ་གི་རྒས་ཏེ་གི་སྦེ་ར་ཡོད། ད་ཨ་ནི་བཟུམ་སྦེ་ཏེ་ན་གཞོན་ཁོང་ཚུ་གིས་ཨ་ནི་སྦེ་རྩོད་བསྡུར་གནང་ས་མཇལ་བ་ཅིན་མ་འོངས་པའི་གི་རྒྱལ་ཁབ་འདི་སྒྲིང་སྒྲིང་སྦེ་ར་ཏེ་བདག་འཛིན་འཐབ་ནི་ཨིན་པས་ཟེར་མི་གི་སེམས་ཁ་ལུ་གནམ་མེད་ས་མེད་ཀྱི་སྤོབས་པ་ཅིག་བྱུང་ཡི་ཟེར་ཞུ་ནི། ད་ཨ་ནི་སྦེ་རྩོད་བསྡུར་གནང་འགྱོཝ་ད་ལུ་གཅིག་གིས་དགའ་སྟེ་གི་འགྱོཝ་མས། གཅིག་གིས་སྒྲུབ་སྟེ་གི་འགྱོཝ་མས། ད་རྩོད་པའི་གི་འགྲོ་སྟངས་ར་དེ་སྦེ་ཨིན་པས། ཨིན་རུང་མཐའ་མ་ལུ་གཉིས་ཆ་ར་ལུ་འཆམ་ཁ་བྱུང་འབདཝ་ད་ལུ་ཏེ་མདོར་ན་ང་བཅས་ར་འཚོ་བའི་གནས་སྟངས་ལ་བརྟེན་པའི་དགའ་སྐྱིད་འདི་འབྱུང་དགོ་པ་ཅིན་ཏེ་ད་དཀར་ཟས་འདི་ར་ལག་ལེན་འཐབ་དགོ་ཟེར་སྦེ་ཞིནམ་ལས་འཆམ་ཁ་འགྲིགཔ་ད་ལུ་ཏེ་གནམ་མེད་ས་མེད་ཀྱི་སེམས་ལུ་དགའ་ཚོར་དང་ཏེ་སྤོབས་པ་བསམ་གྱིས་མི་ཁྱབ་པ་ཅིག་བྱུང་ཡི་ཟེར་ཞུ་ནི། དེ་དང་འབྲེལ་ཏེ་གི་སྦེ་ཏེ་ང་ར་གི་བསམ་ཚུལ་ཐུང་ཀུ་ཅིག་ཞུ་དགོ་པས་ལགས། ད་ན་གཞོན་ཅིག་ཨིན་པའི་ཁར་ལུ་ད་ང་བཅས་འཇིག་རྟེན་དཔྱེ་གཏམ་ལུ་མགྱོགས་ཀྱང་རྟ་ལ་ཞོན་ཤེས་ཀྱང་མི་ལ་དྲིས་ཟེར། དེ་བཟུམ་སྦེ་ས་སྐྱ་ལེགས་བཤད་ཀྱི་ནང་ན་ལུ་བློ་ལྡན་རང་གིས་ཤེས་ན་ཡང་། མཁས་པའི་གཞུང་ལ་གུས་པས་བལྟ་ཟེར་དེ་སྦེ་གསུངས་ཏེ་གི་ཡོད་པས་ལགས། ཨ་ནི་འབདཝ་ད་ལུ་ང་བཅས་ན་གཞོན་ཆ་ཁྱབ་ཨིན་ཏེ་གི་འབད་ས་ཅིག་རུང་ད་གཞན་ག་ཨིན་ཏེ་གི་འབད་ས་ཅིག་རུང་ཏེ་རང་གིས་མནོ་མི་འདི་ར་ཨིན་ཟེར་ཐུགས་བསམ་བཞེས་ནི་མེན་པར་འབད་ཞིནམ་ལས་ཏེ་ད་གཞན་ལུ་ཡང་དྲིས་བལྟ་ཞིནམ་ལས་དེ་སྦེ་འབད་དགོཔ་འདི་གལ་ཆེ་ཟེར། ད་དེ་སྦེ་ཞུ་དགོ་མི་འདི་ག་ཅི་སྦེ་ཟེར་ཞུ་བ་ཅིན་ད་རེས་ནངས་པའི་གི་དུས་ལུ་ང་བཅས་དུད་འགྲོ་རང་དབང་ཞི་བདེ་ཚོགས་ཆུང་གི་ཁ་ཐུག་ལས་ཟེར་ན་ཡང་འདྲ། བླམ་ཆོསཔ་དག་པ་ཅིག་གིས་ཟེར་ན་ཡང་འདྲ། ད་མཚན་འདི་ཡང་ཅིན་ཚར་གཅིག་དགོ་པས། སྐྱབས་རྗེ་རྡོ་རྗེ་འཆང་གི་ཁ་ཐུག་ལས་སྦེ་ང་བཅས་ཤ་དམར་ཟས་ཀྱི་རིགས་འདི་མར་སྤང་གནང་ཟེར་བའི་སྐབས་སུ་ང་དང་ང་འདྲ་བའི་གི་གང་ཟག་ཟེར་ན་ཡང་འདྲ། ད་གཟུགས་ཁ་ལུ་གོ་ལ་དམརཔོ་བཞེས་བཞུགས་མི་ཆ་ཁྱབ་ཟེར་ན་ཡང་འདྲ། རེ་ཚེ་སྐབས་ད་སྒོམ་ཆེན་ཟེར་ན་ཡང་འདྲ། ཨ་ནི་བཟུམ་གྱི་དག་པ་ཅིག་གིས་ལ་ལུ་ཅིག་གིས་ལེ་ཤ་ཡོད་ཚད་ལུ་ཞུཝ་མེན་སྨ་རེ། ལ་ལུ་ཅིག་གིས་ད་སྤྱིར་བཏང་ཤ་འདི་ཟ་མ་བཏུབ་ཨིན་པས། དེ་འབདཝ་ད་ཚོགས་ཤ་ཟེར་མི་ཅིག་ཕུལ་དགོ་པས། ཨ་ནི་ལུ་འདི་ངེས་པར་དུ་ཟ་དགོ་པས་ཟེར་མི་གི་ཏེ་ད་གསུང་གྲོས་གནང་མི་ཡང་དེ་སྦེ་ར་ཐོནམ་མས། ཨ་ནི་ཁ་ཐུག་ལུ་གནམ་མེད་ས་མེད་ཞུ་ནི་མེད། ང་གིས་དྲི་བ་ཅིག་ཞུ་བཞག་དགོ་པས། ད་ང་བཅས་གསང་སྔགས་རྡོ་རྗེ་ཐེག་པའི་གི་ལུགས་ལུ་ཏེ་ཚོགས་ཤ་འདི་ཨིན་ཅི་མིན་ཅི་དགོ་པའི་ཨིནམ་འདྲཝ་བཟུམ་ཅིག་འབད་བ་ཅིན་མེ་ཏོག་གང་ལ་བབས་པའི་ལྷ་སྐལ་དྲིན་ཅན་རྩ་བའི་བླ་མ་སྐྱབས་རྗེ་རྡོ་རྗེ་འཆང་གིས་གསང་སྔགས་རྡོ་རྗེ་ཐེག་པའི་གི་ལུགས་ཀྱི་རྣམ་གཞག་འདི་མ་མཁྱེནམ་ཨིན་ན་ཟེར། ག་ཅི་སྦེ་ཟེར་བ་ཅིན་སྐྱབས་རྗེ་རྡོ་རྗེ་འཆང་གི་ཁ་ཐུག་ལས་ནམ་ར་ནམ་ར་འབད་ས་ཅིག་རུང་གཤིན་གསོན་གྱི་དགེ་རྩ་ག་ཅི་ར་སྒྲུབ་སྟེ་གི་འབད་ས་ཅིག་རུང་ཏེ་ད་དམར་ཟས་ཀྱི་རིགས་འདི་མི་དགོ་ཟེར་དེ་སྦེ་ཐག་བཅད་དེ་གི་གསུངས་ད་ནུག་པ་ལགས། ཨ་ནི་སྦེ་གསུངས་པའི་གི་སྐབས་སུ་ཏེ་སྐྱབས་རྗེ་རྡོ་རྗེ་འཆང་གིས་གསང་སྔགས་རྡོ་རྗེ་ཐེག་པའི་གི་ལུགས་འདི་ཕར་བྱ་ཁོ་གཡུག་བཞག་ཞིནམ་ལས་གསུངས་གསུངསམ་ཨིན་ན་ཟེར། ཏེ་ཨ་ནི་འདི་ང་བཅས་ང་དང་ང་འདྲ་བའི་གི་གང་ཟག་ཚུ་གིས་ཐུགས་བཞེད་གནང་དགོཔ་ཅིག་ཡོད་ཟེར། དེ་བཟུམ་སྦེ་བོད་གངས་ཅན་ལྗོངས་ཀྱི་མཁས་པ་དཔལ་ལྡན་ས་སྐྱ་པཎྜི་ཏ་གིས་སྡོམ་གསུམ་ར་བའི་གི་ནང་དུ་ག་དེ་སྦེ་གསུངས་ཏེ་ཡོད་ཟེར་བ་ཅིན། ཐེག་པ་ཆེ་ལ་ཤ་རྣམས་བཀག། ཟོས་ན་ངན་འགྲོར་འགྱུར་བར་གསུངས། དེ་བཞིན་ཕ་རོལ་ཕྱིན་རྣམས་དང་། གསང་སྔགས་ཐར་པའི་ལམ་ལ་བཀག་ཟེར་ཨ་ནི་སྦེ་གསུངས་ཏེ། ཕ་རོལ་ཏུ་ཕྱིན་སྤྱིར་བཏང་གི་ཤ་བཀག་པའི་གི་མ་ཚད་པར་ཕ་རོལ་ཏུ་ཕྱིན་པའི་གི་ལུགས་དེའི་ནང་ནས་ཀྱང་གསང་སྔགས་རྡོ་རྗེ་ཐེག་པའི་གི་ལུགས་ལུ་ཤ་འདི་རྩ་དང་པོ་ལས་ར་མི་འཐད་ཟེར་ཨ་ནི་སྦེ་བཀག་བཞག་སྟེ་ཡོད་ལགས། དེ་འབདཝ་ལུ་བརྟེན་ཏེ་ནམ་རྒྱུན་དུ་རང་འདོད་ཆགས་ཞེ་སྡང་གཏི་མུག་གི་དབང་དུ་ཐལ་ཞིནམ་ལས་ཤ་བཞེས་དགོ་མནོ་བའི་སྐབས་སུ་ལུ་ད་བཞེས་ད་པ་ཅིན་ལོ་རྒྱུས་སོ་སོ་ཨིན། ཁས་ལེན་ཏེ་གི་བཀའ་དྲིན་བསྐྱང་གནང་། དེ་འབདཝ་ད་གསང་སྔགས་རྡོ་རྗེ་ཐེག་པའི་གི་ལུགས་ཨིན། ཚོགས་ཤ་ཨིན། ཕུལ་དགོ་ཟེར་ཁ་འདི་ཡར་བཀོད་ཞིནམ་ལས་ཤ་འདི་བཞེས་མ་ད་ཟེར། ཨ་ནི་འདི་སངས་རྒྱས་བཅོམ་ལྡན་འདས་ཀྱིས་གསུངས་དོ་བཟུམ་སྦེ་ང་ཡི་བསྟན་པ་འདི་མ་འོངས་པ་ན་ང་དང་ང་འདྲ་བའི་གང་ཟག་གིས་བཤིག་འོང་ཟེར་གསུངས་ཏེ་གི་ཡོད། དེ་འབདཝ་ལུ་བརྟེན་ཏེ་བསྟན་པ་བཤིག་པའི་གི་ཅིག་ལུ་འགྱུར་ནི་གི་ཉེན་ཁ་ཡང་འདུག། དེ་འབདཝ་ལུ་བརྟེན་ཏེ་སྐྱབས་རྗེ་རྡོ་རྗེ་འཆང་གི་བཀའ་སློབ་དང་དེ་བཟུམ་སྦེ་ད་ལྟོ་ང་གིས་ཞུ་མི་གི་དཔལ་ལྡན་ས་སྐྱ་པཎྜི་ཏ་གི་ལུང་དང་དེ་དང་དེ་བཟུམ་སྦེ་གི་ཏེ་ད་ལེ་ཤ་ཅིག་ཡོད། ཨ་ནི་འདི་ཚུ་ལུ་ཐུགས་བཞེད་གནང་ཞིནམ་ལས་ག་ར་གིས་ཁ་གསང་སྔགས་ལུ་གཡོག་ཞིནམ་ལས་ཤ་བཞེས་ནི་འདི་དུམ་གྲ་ཅིག་འཛེམ་གནང་ཟེར་ཞུ་ནི་ཅིག་ལགས། ལགས་སོ། བཀའ་དྲིན་ཆེ་ལགས།